དོན་མི་ཚེ་ང་ཚང་གི་འཐུས་མི་ལུ་ཞུ་བ་ཅིག་འདུག་ལགས། གོ་སྐབས་འཐུས་མི་ལུ་ཕུལ་གེ། ལགས་ལགས། ད་ནི་ང་རའི་ཁ་ཐུག་ལས་འབད་བ་ཅིན་དོན་ཚན་འདི་བཅའ་ཁྲིམས་ནང་ར་ཏེ་བཞགཔ་འདྲཝ་ཟེར་ཞུ་ནི་ལགས། ཏེ་བཅའ་ཁྲིམས་ག་ཏེ་ར་འབད་དེ་འབད་རུང་ཏེ་བཏོན་བཏང་ནི་དང་འདི་ཚུ་ཏེ་འདི་ནང་ར་འོང་དགོ་པས་ལགས། ཏེ་དཔྱད་ཡིག་ནང་འདི་ད་ལ་ལུ་ཚུད་འོང་ག་ཡང་མི་ཤེས། ལ་ལུ་ཏེ་མ་ཚུད་པར་སོ་སོ་སྦེ་ཏེ་ལུས་འགྱོ་འོང་ག་ཡང་མི་ཤེས་ལགས། ད་ད་ཅི་ང་བཅས་ཀྱིས་ཡང་ད་དོན་ཚན་ཅིག་མི་བཏང་མས་ལགས། ད་ཅི་འཐུས་མི་འདི་ཚུ་འཛུལ་དགོ་པ་ཅིན་ཏེ་ཁྱད་ཚད་འདི་ག་ཡང་མི་དགོ་ཟེར་ག་ཡ་ར་ཆ་མེད་བཏང་ཡི་ལགས། ཏེ་དེ་འབདཝ་ད་ག་དེམ་ཅིག་སྦེ་ཏེ་ཨ་ནི་མི་ངོམ་འདི་ང་བཅས་ཀྱིས་ཁྱད་ཚད་མེདཔ་སྦེ་ཏེ་ནང་ན་ལུ་ཏེ་འཐུས་མི་སྦེ་གདམ་འཐུ་འབད་ཕྱག་ལཱ་གནང་མི་གི་ནམ་དུས་ལུ་ཏེ་སྟབས་མ་བདེཝ་ཨ་ནི་གི་གནས་སྟངས་རེ་ཤར་སོང་པ་ཅིན་ཏེ་ཁོང་བཏོན་བཏང་དགོ་པའི་གི་ཏེ་དོན་ཚན་འདི་ནང་བཅའ་ཁྲིམས་ནང་ར་བཞག་དགོཔ་འོང་ཟེར་ཞུ་ནི་ལགས། ཏེ་ང་བཅས་ར་བཅའ་ཁྲིམས་ཏེ་ཧེ་མ་ཡང་འདུག། དོན་ཚན་ནང་བཞག་པ་ལུ་ཏེ་ཉེས་པ་ཡང་མིན་འདུག། འདི་གིས་ཏེ་སྟབས་མ་བདེཝ་ག་ནི་ཡང་མི་བྱེད་ལགས། ཏེ་ཧིང་སངས་ས་སྦེ་འདུག་ལགས། ཏེ་ཨ་ནཱ་ཡོད་པ་ཅིན་ཏེ་བཅའ་ཁྲིམས་དང་འཁྲིལ་ཏེ་སྦེ་ཏེ་རུང་ཕྱག་ལཱ་གནངམ་ད་བདེ་ཟེར་ཞུ་ནི་ལགས། ཏེ་བཅའ་ཡིག་ནང་འབད་བའི་སྒང་ལས་ལ་ལུ་ནཱ་མེད་མི་གིས་ཐེབས་བཙོང་ག་ཡང་མི་ཤེས་ལགས། ཏེ་ལ་ལུ་ནཱ་ཡོད་མི་འདི་མ་ཚུགས་པར་བཞག་འོང་ག་ཡང་མི་ཤེས་ལགས། ད་ཨ་ནི་འབད་ནི་འདི་ང་རའི་ཁ་ཐུག་ལས་འབད་བ་ཅིན་ཏེ་ནཱ་ལུ་བཞག་པ་གིས་གནོད་པ་ཡང་མིན་འདུག། སྐྱོན་ཡང་ག་ནི་ཡང་མིན་འདུག་རུང་ཏེ་ཧེ་མ་གི་བཅའ་ཁྲིམས་ཀྱི་འདི་ནང་ར་ཨིན་མས། ཏེ་ནཱ་ར་བཞག་པ་ཅིན་ཏེ་ཤུལ་ལས་ང་བཅས་ཡར་ཨིན་མས་ལོ་མར་ཨིན་མས་ལོ་ཟེར་ཏེ་གསུང་གྲོས་གནང་དགོཔ་མིན་འདུག་ཟེར་ཞུ་ནི་ལགས། ཏེ་ནཱ་ར་བཞག་ནི་ཡོད་པ་ཅིན་ཏེ་ང་རའི་ཁ་ཐུག་ལས་རྒྱབ་སྐྱོར་ཡོད་ལགས། བཀའ་དྲིན་ཆེ།